ད་སྐྱབས་རྗེ་ཏེ་མཛད་སྒོ་འདུ་ཁང་ནང་འབདཝ་ད་ལུ་ཨམ་སྲུ་འཛུལ་ཆོགཔ་དང་མ་ཆོག་པའི་གི་ཏེ་ལོ་རྒྱུས་ཅིག་ཏེ་ཨ་ནི་ཁར་གསུངས་བཞག་འདུག། ཏེ་ཨ་ནི་ཁར་ལུ་ང་བཅས་ཨམ་སྲུ་གི་ཚུ་གིས་ཤེས་དགོ་མི་འདི་ཏེ་སྐྱབས་རྗེ་ཡིད་བཞིན་ནོར་བུ་འབད་བ་ཅིན་ཕོ་སྐྱེས་དང་ཨམ་སྲུ་གཉིས་ཀ་ལུ་ཁྱད་པར་ག་ནི་ཡང་མིན་འདུག་ཟེར་གསུངམ་མས་ལགས། དེ་ལས་དཔེ་ཆ་ནང་ལས་འབད་བ་ཅིན་ཏེ་སྐབས་སྐབས་ཏེ་བུད་མེད་ཀྱི་ལས་སུ་མ་བཀོལ་བར་ཤོག་ཟེརཝ་ད་མར་བུད་མེད་དམན་དམན་བཟུམ་ཅིག་སྦེ་མཐོངམ་ཨིན་པས། དེ་བཟུམ་སྦེ་བླམ་ཆོསཔ་ཚུ་གིས་ཏེ་དམན་དྲགས་བཟུམ་ཅིག་འགྲེལ་བཤད་རྐྱབ། ཏེ་རྒྱ་གར་གྱི་ཤན་ཅིག་ཞུགས་སྦེ་སྦེ་ཏེ་བོད་དང་འབྲུག་འབྲས་ལྗོངས་ཀྱི་ཏེ་བུད་མེད་ཟེར་བ་ཅིན་ཏེ་རྟེན་དམན་པ་བཟུམ་ཅིག་སྦེ་འགྲེལ་བཤད་རྐྱབ་ཡར་སོ་ནུག། ཏེ་ཁོང་གི་ཐུགས་ཀྱི་དགོངས་པ་ལྟར་དུ་བཤད་པ་ཅིན་ཏེ་དཔེ་ཆ་ནང་ལུ་ཏེ་བུད་མེད་ཀྱི་ལས་སུ་མ་བཀོལ་བར་ཤོག་ཟེར་སྨོན་ལམ་བཏབ་མི་འདི་བུད་མེད་ཡོངས་རྫོགས་གོ་ནི་མེན་པར་ཏེ་ཨམ་སྲུ་ལ་ལུ་ཅིག་ཏེ་ཨ་ལུ་གནམ་མེད་ས་མེད་གསོ་ནི་ཡོད། ཕོ་སྐྱེས་ཀྱིས་བལྟ་མ་བཏུབ། སྡུག་བསྔལ་གནམ་མེད་ས་མེད་མྱོང་སྡོད་མི་ཨ་ནེམ་ཅིག་མཐོངམ་ད་ལུ་ཨའི་བུད་མེད་ཀྱི་ལས་སུ་མ་བཀོལ་ཤོག་ཟེར། ཏེ་ད་བུད་མེད་སྒེར་པ་ཅིག་ལུ། ཏེ་ཨ་ནི་བཟུམ་སྦེ་ང་བཅས་ཀྱི་དཔེ་ཆ་ནང་ལས་ཏེ་དགེ་སློང་རྣམས་ལ་དབང་བྱེད་བདག་པོ། གནས་བརྟན་ལས་བྱེད་པ་དང་ནང་ཁྲིམས་པ། དགེ་བསྐོས་གཙང་སྦྱོར་བ་དང་དམ་བཞག་པ། ག་ཟེར་ལས་བྱེད་རྣམས་སུ་མ་བཀོལ་ཤོག་ཟེར། ཏེ་མགོན་པོ་ཀླུ་སྒྲུབ་ཀྱིས་སྐབས་སྐབས་ཏེ་དགེ་སློང་རྣམས་ལ་དབང་བྱེད་པའི་མཁན་པོ་ལུ་ཡང་མ་བཀོལ་ཤོག་ཟེར། རྒན་པོ་རྣམས་ལ་དབང་བྱེད་པའི་གནས་བརྟན་ལུ་ཡང་མ་བཀོལ་བར་ཤོག། དེ་ལས་ཅིག་གཉེར་པ་སྐུ་དྲུང་འདི་ཚུ་ལུ་ཡང་མ་བཀོལ་བར་ཤོག་ཟེར་སྨོན་ལམ་བཏབ་ནུག། ཨ་ནི་ཚུ་ཡང་ཏེ་ག་ལུ་གོ་མི་དགོ། ཏེ་སྐབས་ཐོབ་འདི་ནང་ལུ་ཏེ་འཕྲལ་འཕྲལ་དགེ་སློང་གི་རྟགས་ལས་སྡོད་དགོ་པས། བཀའ་གདམས་པ་མེད། བསྟན་པ་ལུ་ཕྱག་མ་ཞུ་བ་ཅིན་ཏེ་ཨ་ནི་མི་གི་ལས་ངན་འདི་ཏེ་མ་བཀོལ་བར་ཤོག་ཟེར་སྨོན་ལམ་བཏབ་བཏབ་མ་གཏོགས་གཅིག་པུ་ཡོངས་སུ་རྫོགས་པ་ལུ་གོ་དགོཔ་ཅིག་མིན་འདུག་ཟེར། ཏེ་དེ་བཟུམ་སྦེ་ཅིག་ཆོས་ཕྱོགས་ནས་མནོ་བསམ་བཏང་རུང་ཏེ་ཆོས་སྐུ་གི་ཞིང་ན་ཡང་ཀུན་བཟང་ཡབ་ཡུམ་ཟེར་ཕོ་གདོང་མའི་ལོ་རྒྱུས་ཅིག་ལགས། ལོངས་སྐུ་གི་ཞིང་ནང་ལས་ཡང་ཏེ་ལོངས་སྐུ་རིགས་ལྔ་ཡབ་ཡུམ་ཟེར་ཕོ་གདོང་མའི་ལོ་རྒྱུས་ཅིག་ལགས། སྤྲུལ་སྐུ་གི་ཞིང་ཁམས་ནང་ལས་ཡང་ཏེ་ཅིག་དཔའ་བོ་དང་དཔའ་མོ་ཏེ་ཅིག་བྲཱ་ཀ་བྲཱ་ཀི་ནི་ཟེར་ཏེ་ཨ་ནི་སྦེ་འབོཝ་ད་ལུ་ཐོབ་ཐང་ག་ཅི་ལས་འདྲ་འདྲ་ར་འདུག་ཟེར། དེ་ལུ་ཁྱོད་དམན་ང་དམན་ཟེར་མི་ཅིག་ཁོང་གིས་རྩ་ལས་མི་བྱེད་ཟེར། ཏེ་འབད་དེ་འབད་རུང་རྒྱ་གར་ནང་གི་བྲམ་ཟེ་དེ་ཚུ་གིས་རིགས་ཀྱི་མཆོག་དམན་ཅིག་བཟོ། དེ་ལས་རང་མཆོག་ཏུ་གྱུར་པ་བརྩི་ནི་ལུ་དེ་ལས་ཕོ་དང་མོ་གི་ཕྱོགས་རིས་ཅིག་བཟོ། དེ་ལས་ཕོ་དེ་ཚུ་གིས་བླམ་རྐྱང་རྐྱང་འབད་ཨ་ནི་མི་གི་ཕྱོགས་རིས་ཀྱི་ཅིག་གི་ཤན་ཞུགས་ཡར་སོཔ་མ་གཏོགས་གཅིག་པུ་ལུ་ཕོ་མོ་ལུ་ཐོབ་ཐང་མེད་ཟེར་མི་འདི་ཏེ་རྩ་བ་ཉིད་ལས་ར་ཏེ་ཁོ་གིས་འབད་བ་ཅིན་མི་བདེན་པས་ཟེར། ཏེ་དེ་སྦེ་འབད་བ་ཅིན་ཏེ་མགོན་ཁང་ནང་ལུ་ཨམ་སྲུ་འཛུལ་མི་ཆོག་ཏེ་ག་དེ་སྨོ་ཟེར་གསུངས་བཞག་འདུག། ཡོངས་གྲགས་ཨིན་མས་ཟེར་བ་ཅིན་ཏེ་དེ་འདི་ཁོང་དཔེ་སྙིང་རྗེ་ཏོག་ཏོ་ཅིག་གསུངས་འདུག་ལགས། དཔེར་ན་གནམ་གྲུ་ནང་འགྱོཝ་ད་ལུ་མི་ཡོད་ཚད་ཁོང་གིས་ཏེ་གནམ་གྲུ་ནང་གནོད་བསྐྱལ་ནི་གི་རྒྱུ་མཚན་མིན་འདུག། འབད་དེ་འབད་རུང་གནམ་གྲུ་ནང་འཛུལ་ཚརཝ་ད་ལུ་ཏེ་གྱི་ཅུང་དང་ཏེ་དེ་ལས་ཨ་ནེམ་དུག་བཟུམ་འབག་ནི་ཡོད་པ་ཅིན་ག་ལུ་གནོད་བསྐྱལ་ནི་ཉེན་ཁ་ཅིག་འདུག་པ་ལགས། ཏེ་ཨ་ནི་འབད་ཞིནམ་ལས་འདི་ཉེན་ཁ་ཡོད་ད་ཞིནམ་ལས་ཏེ་གནམ་གྲུ་ནང་འཛུལ་སྐབས་སུ་ལུ་ཏེ་ཡོངས་སུ་རྫོགས་པ་གིས་ཏེ་གྲོབ་མདའ་འབག་མི་ཆོག། གྱི་འབག་མི་ཆོག། དུག་རྫས་འབག་མི་ཆོག་ཟེར་གཅིག་ཁར་བཅད་བཏང་འདུག། ཏེ་མི་ག་ར་བཀྲ་མ་ཤིསཔ་ཨིན་པའི་རྒྱུ་མཚན་མེད་པར་རེ་གཉིས་བཀྲ་མ་ཤིསཔ་ཐོན་འོང་ཟེར་ག་ར་ཏེ་བཀག་བཞགཔ་མས། ཏེ་ཨ་ནི་བཟུམ་སྦེ་ཨམ་སྲུ་ར་འབད་རུང་ཏེ་སྐབས་སྐབས་མགོན་ཁང་ནང་འགྱོཝ་ད་ལུ་ཏེ་ཅིག་ལུས་ལས་ཁྲག་བབས་པ་ཁ་ཐུག་རྐྱབ་པ་ཅིན་ཏེ་མགོན་ཁང་ནང་ལུ་གྲིབ་ཕོག་ནི་མས། ཏེ་ཨ་ནི་འབད་ཞིནམ་ལས་ད་འདི་རེ་རེ་བཞིན་དུ་ཅེཀ་རྐྱབ་པ་མི་ཚུགས་པས། ཏེ་སྤྱི་ཡོངས་སྦེ་ད་ག་ར་འཛུལ་མི་ཆོག་ཟེར་མི་ཅིག་བཞག་བཞགཔ་མ་གཏོགས་གཅིག་པུ་ལུ་ཏེ་སྐྱོན་མེད་མི་འཛུལ་མ་ཆོགཔ་རྩ་ལས་མེན་ཟེར་གསུངམ་མས་ལགས། ཨ་ནི་སྦེ་ཏེ་ཨ་ནི་འབདཝ་ད་ཏེ་ཨམ་སྲུ་ཚུ་གིས་འབད་རུང་ད་རུང་མགོན་ཁང་ནང་འཛུལ་ཁེབ་ས་ཅིག་སྦོམ་ཐོབ་ནི་ཡོད། ས་གོ་སྦོམ་ཅིག་ཡོད་པ་ཅིན་ཏེ་དྲག་ཅིག་ཏེ་ད་རུང་རྩོད་རྐྱབ་དགོ་མི་ཅིག་མས། ཏེ་ཨིན་ན་ལུ་ཏེ་ས་གོ་ཡང་ཆུང་ཀུ་ཏེ་དོག་དྲགས་ནང་དུ་སྦེ་སྦེ་ཏེ་འཛུལ་རུང་ནེམ་ཅིག་མས། མ་འཛུལ་རུང་ནེམ་ཅིག་མས། ཏེ་མ་འཛུལ་བ་ཅིན་ཏེ་བོད་པའི་ཁ་ལས་མ་སོང་ཡག་ག་འདུག། ཏེ་ལེགས་ཤོམ་འདུག། ཏེ་ཨ་ནི་སྦེ་ནི་དེ་གིས་བཞག་བཞགཔ་མ་གཏོགས་གཅིག་པུ་ཐོབ་ཐང་མེད་པའི་དོན་མེན་པས་ཟེར་ཏེ་བཀའ་སློབ་གཏམ་རྒྱུད་དང་སྦྱར་ཏེ་ཏེ་འདྲ་ཆགས་ར་ལེ་ཤ་བཤད་འདུག་ལགས། བུད་མེད་ལུས་སུ་མ་སྐྱེས་ཤོག་ཟེར་མི་སྐབས་སྐབས་ཏེ་དགེ་སློང་མ་ཐོབ་ཚར་ཏེ་འབད་རུང་ཏེ་མི་བཀྲ་མ་ཤིསཔ་ཅིག་གིས་བཟུང་བཙན་གཡེམ་འབདཝ་ད་ལུ་ཡང་ཏེ་ཨའོ་ཨ་ནི་ལུ་མནོ་བསམ་བཏང་རུང་ཡང་ཏེ་བུད་མེད་ལུས་སུ་བདག་མ་སྐྱེས་ཤོག་ཟེར་སྨོན་ལམ་ཏེ་ད་བཏབ་མ་གཏོགས་གཅིག་པུ་ལུ་ཧ་ཅང་གི་དམན་པ་ཨིན་པའི་རྒྱུ་མཚན་གྱིས་མེན་ཟེར་ཏེ་གནམ་མེད་ས་མེད་རྒྱ་ཆེ་ཏོག་ཏོ་ཅིག་གསུངས་འདུག་ཟེར་ཞུ་ནི་ལགས། ལགས་སོ།